ད་ད་རེས་ནཱ་ལས་མར་འཕྲོ་མཐུད་དེ་ཁ་ཙ་ཁ་ཉིནམ་ཏེ་སྡེ་སྲིད་ཁྲི་རབས་18པ་ཚུན་ཚོད་ཞུ་ཚར་ཡི། ད་རེས་ནཱ་ལས་མར་སྡེ་སྲིད་ཁྲི་རབས་19པ་ཏེ་ས་སྐྱོང་མི་དབང་སངས་རྒྱས་བསྟན་འཛིན་ཟེར་ཞུཝ་མས་ལགས། ཏེ་སྡེ་སྲིད་ཁྲི་ཐོག་ལུ་བཞུགསཔ་ད་ཁོ་གི་མཚན་འདི་ལགས། ད་སྡེ་སྲིད་ཁྲི་རབས་19པ་འདི་ག་ཏེ་ལུ་སྐུ་འཁྲུངས་ནུག་གོ་ཟེར་བ་ཅིན་ཏེ་ཐིམ་ཕུག་གི་ཆ་འོག་ཝང་ཚོ་ཆེན་བརྒྱད་ཀྱི་ནང་ལས་ཏེ་ད་ལྟོ་མི་དབང་རྒྱལ་པོ་ཝང་སི་སི་ཆུངམ་གི་ཏེ་ཕ་ཁྱིམ་དེ་ནང་ལས་སྐུ་འཁྲུངས་ནུག་ཟེར་ཞུ་ནི། ད་ཁོ་གི་ཡབ་དང་ཡུམ་གྱི་མཚན་ཡང་བཀོད་བཀོདཔ་མིན་ནུག་ལགས། ནམ་སྐུ་འཁྲུངས་ཡི་ག་ཡང་བཀོད་བཀོདཔ་མིན་ནུག། ཨིན་རུང་ཁོ་འཁྲུངས་ས་འདི་འབད་བ་ཅིན་ཐིམ་ཕུག་ཆ་འོག་ཝང་སི་སི་ཆུངམ་གི་ཏེ་ཁྱིམ་ནང་ལུ་སྐུ་འཁྲུངས་ནུག་ཟེར་ཨིན་མས་ལགས། ཏེ་ཁོ་གི་ནུ་གཅུང་འདི་འབད་བ་ཅིན་གཏེར་སྟོན་ཤེས་རབ་མེ་འབར་གྱི་ཆོས་བདག་ཏེ་དེ་སྒང་སྒབ་དཀརཔོ་ཟེར་ཐིམ་ཕུག་ཝང་ཚོ་ཆེན་བརྒྱད་པའི་གི་ས་གོ་ནང་ལུ་སྒབ་དཀརཔོ་ཟེར་མི་ཅིག་མཁན་ཆེན་ཅིག་ཨིན་མས་ལགས། ཏེ་ཨ་ནི་ཁོ་གི་ནུ་གཅུང་སྦེ་ཏེ་འཁྲུངས་འཁྲུངསམ་ཨིན་ཟེར་མས་ལགས། ད་སྡེ་སྲིད་ཁྲི་རབས་18པ་གི་ཤུལ་ཤུལ་ལུ་ཏེ་བྱོན་མི་གི་སྡེ་སྲིད་ཁྲི་རབས་19པ་ས་སྐྱོང་མི་དབང་སངས་རྒྱས་བསྟན་འཛིན་འདི་ཁོ་ཆུང་ཀུ་སྒང་གི་ཏེ་མཚན་འདི་འབད་བ་ཅིན་འབྲུག་བསྟན་འཛིན་ཟེར་དེ་སྦེ་སླབ་སྟེ་སྦེ་སྡོད་ནུག་ལགས། ལོག་ཤུལ་ལས་ཁོ་ཏེ་དཔལ་ལྡན་འབྲུག་པའི་གི་གྲྭ་ཚང་ནང་ལུ་འཛུལ། རྗེ་མཁན་ཆེན་ཁྲི་རབས་16པ་དཔལ་ཤེས་རབ་སེང་གེ་མཆོག་གི་ཞབས་ལས་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས་ཏེ་སྦེ་གནང་མི་སྐབས་དེ་ལུ་དཔལ་ཤེས་རབ་སེང་གེ་གི་ཞབས་ལས་ཁོ་གི་མཚན་འདི་སངས་རྒྱས་བསྟན་འཛིན་ཟེར་དེ་སྦེ་བཏགས་ཏེ་སྦེ་གནང་ནུག་ལགས། ཁོ་ར་དགུང་ལོ་ཆུང་ཀུ་གི་སྐབས་ལས་ར་ཆོས་རྗེ་འབྲུག་པའི་གི་དཔལ་ལྡན་འབྲུག་པའི་གི་གྲྭ་ཚང་ནང་ལུ་བཞུགས་ཏེ་སྦེ་ཏེ་ཕ་བཟང་གི་བུ་དང་གི་བཟང་གི་ཤུབས་སྦེ་བཞུགས་ཏེ་ཡོད་ནི་འདི་གིས་ཆོས་སྲིད་ལུགས་གཉིས་ཀྱི་རྣམ་གཞག་དེ་ལུ་ཡང་ཁོ་གིས་འཇོན་ཐང་ཅན་སྦེ་རིམ་པ་བཞིན་དུ་ཏེ་གོ་གནས་འདི་ཚུ་ཡང་དེ་སྦེ་མཛད་དེ་སྦེ་གནང་མི་གི་ཁར་དེ་ལས་ཏེ་གོ་གནས་སྤུངས་ཐང་ཁ་གི་རྫོང་དཔོན་བཞེས་ཏེ་སྦེ་གནང་ཡི་ཟེར་མས། ཏེ་སྤུངས་ཐང་ཁ་གི་རྫོང་དཔོན་གྱི་གོ་གནས་ནང་ལུ་བྱོན་ཏེ་སྦེ་བཞུགས་པའི་གི་སྐབས་དེ་ལུ་བསོད་ནམས་ཀྱི་མཛད་པ་རྒྱ་ཆེན་པོ་ཏེ་གྲུབ་སྟེ་སྦེ་གནང་ཡི་ཟེར། ཏེ་ཨ་ནི་གི་མཛད་བྱ་འདི་ཚུ་གི་ནང་ལས་ཏེ་དང་པ་འདི་ར་ཏེ་ཝང་གླང་དཀར་དགོན་པ་ཟེར་ད་ལྟོ་ཏེ་ནཱ་རྡོར་སློབ་རིན་པོ་ཆེ་གི་གདན་ས་རྩ་བ་ལས་ར་གསར་བཞེངས་གནང་སྟེ་སྦེ་ཏེ་སྐབས་ཅིག་ཁར་ཉམས་སོང་ནུག་པ་སྨོ་ཤིག་ལགས། ག་ར་གིས་མཁྱེན། ཨ་ནི་གི་ནང་ལུ་དེ་སྒང་དུས་ཚོད་ཨ་ནི་ཁར་ལུ་ཝང་གླང་དཀར་གྱི་བླ་མ་ངག་དབང་ཆོས་ཀྱི་རྒྱ་མཚོ་ཟེར་མི་འདི་བཞུགས་ཏེ་ཡོདཔ་མས་ལགས། ཏེ་ཨ་ནི་ལུ་ཁོ་གིས་མཁན་ཆེན་ཁྲི་རབས་དགུ་པ་རྒྱལ་པོ་ཤཱཀྱ་རིན་ཆེན་གྱི་རྣམ་ཐར་གསེར་བྲིས་མ་ཅིག་བཞེངས་བཅུག་ཅི་ཟེར་ཨིན་མས་ལགས། ད་སྤྱི་ལོ་འབད་བ་ཅིན་1789། གནམ་ལོ་འབད་བ་ཅིན་ས་བྱ་ཟླཝ་11པའི་ནང་ལུ་ཧེ་མ་སྡེ་སྲིད་ཁྲི་རབས་18པ་གོང་ས་འཇིགས་མེད་སེང་གེ་མཆོག་འདི་ཏེ་ཁོ་ར་གིས་ཏེ་ཐུགས་ཐག་བཅད་དེ་སྦེ་ཏེ་སྡེ་སྲིད་ཀྱི་ཁྲི་ཐོག་ལས་ཏེ་སྡེ་སྲིད་ཀྱི་ཁྲི་སྤངས་ཞིནམ་ལས་དགོངསམ་ཞུ་སྟེ་ཏེ་ཡར་བོད་ཙ་རི་གནས་གཟིགས་ལུ་ཏེ་བྱོན་ཡི་ཟེར། ཏེ་གནས་གཟིགས་ལུ་སྐུ་རྒྱབ་ཐལ་བའི་གི་ཤུལ་ལུ་ཏེ་ང་བཅས་རའི་འབྲུག་ལུ་འབྲུམ་ནད་ཅིག་ཐོན་ཏེ་ཡོད་ཟེར་མས། དེ་སྒང་ལགས། ཏེ་འབྲུམ་ནད་འདི་ཐོན་ཏེ་སྦེ་དེ་སྒང་ཏེ་འབྲུག་གི་མཁན་ཆེན་ཤེས་རབ་སེང་གེ་ཏེ་ཕར་ད་ལི་དགོན་པ་ལུ་ཏེ་འབྲུམ་ནད་ལས་ཟུར་ཏེ་སྦེ་བཞུགས་ཅི་ཟེར། ཨ་ནི་གི་སྐབས་དེ་ལུ་སྡེ་སྲིད་བགྲེས་པ་བསོད་ནམས་ལྷུན་གྲུབ་མཆོག་འདི་གི་ཕྱོགས་གཏོགས་སྦེ་འབད་མི་གི་ཁོ་གི་གཟིམ་དཔོན་བགྲེསཔ་སི་ཐུབ་ཟེར་མི་འདི་གིས་དགེ་འདུན་པ་ཆ་ཁྱབ་ཀྱིས་ཏེ་ཁོང་གི་རྒྱབ་སྐྱོར་མཛད་དགོ་པས་ཞུཝ་ད་ལུ་དེ་སྒང་རྗེ་གིས་དགེ་འདུན་པ་ཆ་ཁྱབ་ལུ་ཡ་ཏེ་ཕྱོགས་གཏོགས་ཡ་འབད་ནི་མེད་པའི་གི་བཀའ་རྒྱ་གནང་བཏང་སྟེ་འབད་ས་ཅི་རུང་ཉན་མ་བཏུབ་པར་སྦེ་ཏེ་དེ་སྒང་དབང་འདུས་ཕོ་བྲང་ལས་ཏེ་ཟིང་འཁྲུག་ཅིག་ལོང་སྟེ་སྦེ་སྤུངས་ཐང་ཁ་གི་རྫོང་དཔོན་འབྲུག་བསྟན་འཛིན་དང་ཏེ་ཟིང་འཁྲུག་ཤུགས་སྦེ་ར་ཏེ་ཨ་ནི་ཁར་ལུ་ལོང་ཅི་ཟེར་ཨིན་མས། དེ་སྒང་ཁོ་སྡེ་སྲིད་19པ་འདི་ཕར་སྤུངས་ཐང་ཁ་གི་རྫོང་དཔོན་སྦེ་བཞུགས་བཞུགསཔ་ཨིན་མས་ལགས། འབྲུག་བསྟན་འཛིན་ཟེར་དེ་སྒང་ཕར་རྫོང་དཔོན་སྦེ་ཨ་ནི་སྦེ་བཞུགས་ནུག་ལགས། ལོག་ཤུལ་ལས་སྡེ་སྲིད་མཛདཔ་ད་སངས་རྒྱས་བསྟན་འཛིན་ཟེར་མི་འདི་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་ཚརཝ་ད་གི་མཚན་ཨིན་ཟེར་ཞུ་ནི། ད་ཨ་ནི་གི་སྐབས་དེ་ལུ་སྡེ་སྲིད་བགྲེས་པ་བསོད་ནམས་ལྷུན་གྲུབ་ཕྱོགས་གཏོགས་ཀྱིས་ཏེ་ཁོ་གི་ཁ་ཐུག་ལུ་གཏོགས་མི་གི་རྒྱལ་ཁ་ཏེ་བྱེལཝ་དེ་ནང་ལུ་རྒྱལ་ཁ་ཐོབ་མ་ཚུགས་པའི་གི་ཁར་ལུ་གོང་ས་འཇིགས་མེད་སེང་གེ་གི་ཏེ་ཁ་ཐུག་ལུ་གཏོགས་མི་དེ་ཚུ་གིས་ཏེ་ག་ཡང་འབད་མ་ཚུགསཔ་ལས་གོང་ས་འཇིགས་མེད་སེང་གེ་གི་ཁོང་ཕྱོགས་གཏོགས་དེ་ཚུ་གིས་ཏེ་ག་ཡང་འབད་མ་ཚུགསཔ་ལས་བརྟེན་ཏེ་སྦེ་དེ་སྒང་ཏེ་ཝང་ཚོ་ཆེན་གྱི་རྒས་ཤོས་དང་དེ་ལས་ལས་ཚན་འདི་ཚུ་ཟེར་མི་འདི་ཏེ་གོ་གནས་ཅན་འདི་ཚུ་གིས་ཏེ་མི་སེར་འདི་ཚུ་ལུ་ཏེ་སྡུག་ལུ་བཀོད་མ་དགོཔ་ཅིག་སྦེ་མི་སེར་འདི་ཚུ་ལུ་དཀའ་སྡུག་ཕོག་མ་དགོ་པའི་གི་ཐབས་ཤེས་ཅིག་བཏོན་ཏེ་སྦེ་ཏེ་བླམ་དང་དགེ་འདུན་དམངས་ཀྱིས་ཏེ་དེ་སྦེ་མཛད་དེ་སྦེ་འབད་ཞིནམ་ལས་དེ་སྒང་སྤུ་ན་ཁ་གི་ཏེ་རྫོང་དཔོན་ཕ་བཟང་གི་བུ་འདི་ཏེ་ཕ་བཟང་གི་བུ་འདི་སྤུ་ན་ཁ་གི་རྫོང་དཔོན་ཨིན་པས་སྨོ་ཤིག་ལགས། དེ་སྒང་འབྲུག་བསྟན་འཛིན་འདི་ཕར་རྫོང་དཔོན་སྦེ་བཞུགས་ནུག་པ། ཏེ་ཨ་ནི་སྡེ་སྲིད་ཀྱི་འོས་འབབ་གཟིགས་དགོ་པས། ཏེ་ལོག་ཅི་ལོག་ཅི་ར་ཏེ་ཞུ་བ་ཕུལ་ཡི་ཟེར་མས། ཏེ་བྱེལཝ་འདི་ཚུ་ག་ར་ཞི་ཐབས་ཀྱི་དོན་ལུ་སྤུ་ན་ཁ་གི་རྫོང་དཔོན་འདི་འབྲུག་གི་སྡེ་སྲིད་ཁྲི་རབས་19པ་སྦེ་བསྐོ་དགོ་པའི་གི་ཏེ་ཞུ་བ་ལོག་ཅི་ལོག་ཅི་ཕུལཝ་ལས་བརྟེན་ཏེ་སྦེ་དེ་སྒང་མཁན་ཆེན་ཤེས་རབ་སེང་གེ་གིས་ དགོན་སྡེ་དམངས་ལུ་ཏེ་ཐུགས་ཐག་བཅད་བཅུག་པའི་གི་ཐོག་ལས་སྦེ་འབད་ཞིན་ན་སྤུ་ན་ཁ་གི་རྫོང་དཔོན་འབྲུག་བསྟན་འཛིན་འདི་སྤྱི་ལོ་འབད་བ་ཅིན་1789གནམ་ལོ་ས་བྱ་གི་ལོ་ལུ་ཏེ་གདན་ས་སྤུངས་ཐང་ཁ་ལུ་སྦེ་སྡེ་སྲིད་ཁྲི་རབས་19པ་གི་ཁྲི་ལུ་ཏེ་མངའ་གསོལ་ཞུ་ཡི་ཟེར་ཨིན་མས་ལགས། དེ་གི་སྐབས་དེ་ལུ་རྒྱལ་ཁབ་ཀྱི་རྫོང་ཁག་འདི་ཚུ་ནང་ལུ་ཏེ་སྡེ་ཚན་སོ་སོ་སྦེ་ཏེ་ཆགས་སྡང་ཕྱོགས་རིས་ལུ་བརྟེན་ཏེ་སྦེ་དེ་གི་འགོ་ཁྲིདཔ་དང་ཏེ་དེ་གི་འགོ་དཔོན་འདི་ཚུ་གིས་ཏེ་རང་རང་སོ་སོ་གི་གོ་གནས་ཀྱི་རིམ་པ་ག་ར་ནང་ལུ་ཏེ་མཐུན་ཏོག་ཏོ་ཅིག་མེད་པའི་གི་ཏེ་རྣམ་པ་སྣ་ཚོགས་ཡོད་པའི་གི་ཚུལ་འདི་ཚུ་ཏེ་ཕྱི་གསལ་ནང་གསལ་རྐྱབ་སྟེ་སྦེ་རྒྱལ་ཁབ་ཀྱི་མཐའ་དོན་ལུ་གཟིགས་ཏེ་ཏེ་འདི་ཚུ་ག་ར་དད་དམ་གཙང་མའི་གི་སྤྱི་མཐུན་གྱི་ཏེ་ཐབས་ཤེས་འདི་ཚུ་དེ་སྦེ་སྟོན་ཏེ་སྦེ་ཏེ་གོ་གནས་ཀྱི་བཀལ་ཕབ་འདི་ཚུ་དེ་སྦེ་ཚར་གཅིག་བཀལ་ཡི་ཟེར་ཨིན་མས་ལགས། ཏེ་ཕར་དང་ཚུར་ཕྱོགས་གཏོགས་འབད་མི་མི་ངན་གྱི་གོ་གནས་བཞེས་ཏེ་སྦེ་ཏེ་ལཱ་ངན་དེ་སྦེ་མཛད་བྱ་གནང་མི་འདི་ཚུ་ཕར་དང་ཚུར་བཏོན་བཏང་སྟེ་གོ་གནས་ཀྱི་བཀལ་ཕབ་ཏེ་ས་བཀོད་འདི་ཚུ་དེ་སྦེ་འབད་དེ་སྦེ་ཏེ་གནང་སྟེ་ཡོད་ནི་དེ་གིས་དེ་ལས་ཏེ་དུས་ཚོད་ཨ་ནི་ཁར་ལུ་སྐབས་ཅིག་ཏེ་འབྲུག་རྒྱལ་ཁབ་འདི་ཏེ་ཞི་བདེ་ལུ་འགྱུར་ཏེ་སྦེ་སྐྱིད་ཏོང་ཏོ་སྦེ་གནས་ཏེ་སྡོད་ཅི་ཟེར་མས། དེ་སྒང་སྤུ་ན་ཁ་གི་རྫོང་དཔོན་འབྲུག་བསྟན་འཛིན་འདི་ཏེ་སྡེ་པའི་གི་ཁྲི་ལུ་ཕེབས་ཏེ་སྦེ་འབད་ཞིན་ན་གསོལ་ཐབ་ཐིམ་ཕུག་ལུ་འགོ་དང་པ་ཕེབས་པའི་གི་སྐབས་དེ་ལུ་དེ་སྒང་འབྲུག་གི་རྗེ་མཁན་ཏེ་ཤེས་རབ་སེང་གེ་ཏེ་ཕ་ཇོ་སྡིངས་ལུ་བཞུགསཔ་དང་གཅིག་ཁར་ལུ་ཏེ་སྐུ་མདུན་ལུ་བཅར་ཏེ་སྦེ་འབད་ཞིན་ན་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུཝ་ད་ལུ་ཏེ་ཨ་ནི་ཁར་ལུ་མཚན་འདི་ཏེ་འབྲུག་བསྟན་འཛིན་ལས་སངས་རྒྱས་བསྟན་འཛིན་ཟེར་དེ་སྦེ་གསོལ་གནང་གནངམ་ཨིན་ཟེར་མས་ལགས། དེ་ལས་རྗེ་ཡོན་ཏན་མཐའ་ཡས་ཀྱི་ཙ་རི་གི་ལུང་བསྟན་གྱི་ཏེ་དགོངས་དོན་བཞིན་དུ་སྦེ་སྤུ་ན་ཁ་གསེར་ཟངས་ཀྱི་བདེ་མཆོག་སྐུ་བརྙན་བཞེངས་འཕྲོ་སྦེ་ཡོད་མི་འདི་ཏེ་འབྲུག་གི་སྡེ་སྲིད་19པ་མཆོག་འདི་གིས་བརྩོན་ཤུགས་བསྐྱེད་དེ་སྦེ་གྲུབ་གནངམ་ད་གྲུབ་སྟེ་སྐུ་འདྲ་འདི་ཏེ་གྲུབ་སྟེ་སྦེ་གནངམ་མ་ཚད་ཏེ་རྗེ་ཡོན་ཏན་གྱི་གདན་ས་ཡང་མདོ་སྡེ་བྲག་ལུ་གསེར་ཟངས་ཀྱི་སྟོན་པའི་གི་སྐུ་རྗེ་ཡོན་ཏན་མཐའ་ཡས་ཀྱི་སྐུ་འདྲ་དང་འདྲན་འདྲ་འབད་མི་ཅིག་ཏེ་ཨ་ནི་གི་དུས་ཚོད་ནང་ལུ་གསར་བཞེངས་གནང་སྟེ་སྦེ་ཕུལ་བའི་གི་ཁར་ལུ་དེ་ལས་ཡང་སྤ་རོ་འབྲས་ལ་ལུ་དུས་གསུམ་སངས་རྒྱས་ཀྱི་གཙོ་བོ་ཏེ་ད་ཇོ་བོ་ཐོག་གཉིས་མ་ཡང་ད་ལྟོ་ག་ར་གིས་མཇལ་ས་ཡོདཔ་སྨོ་ཤིག་ལགས། སྤ་རོ་འབྲས་ལ་རྫོང་ནང་ལུ་ཏེ་ཇོ་བོ་ཐོག་ཚད་སྦེ་ཡོད་མི་འདི་མས་ལགས། ཐོག་གཉིས་སྦེ་ཡོད་མི་འདི་གསར་བཞེངས་ཏེ་ཨ་ནི་གི་སྐབས་དེ་ལུ་མཛད་གནང་ནུག་ཟེར་ཨིན་མས་ལགས། ཏེ་ཨ་ནི་སྤ་རོ་འབྲས་ལ་གི་ཇོ་བོ་ཐོག་གཉིས་འདི་ཏེ་དུས་ཚོད་ཨ་ནི་ཁར་ལུ་འབྲུག་གི་སྡེ་སྲིད་ཁྲི་རབས་19པ་གི་སྐབས་ལུ་བཞེངས་གནང་གནངམ་ཨིན་པས་ཟེར་ཞུ་ནི་ལགས། ད་སྡེ་སྲིད་འདི་གིས་ཏེ་ད་ཝང་གླང་དཀར་དགོན་པའི་གི་དོན་ལུ་སྦེ་འབད་ཞིན་ན་དེ་སྒང་བོད་ལས་མར་གྱི་བཀའ་འགྱུར་གསར་སྒྲུབ་མཛད་དེ་སྦེ་གནང་སྟེ་ཡོད་མི་དང་དེ་ལས་བསྟན་འགྱུར་གསར་བཞེངས་གནང་སྟེ་ཡོད་ཟེར་མས། དེ་སྒང་ཝང་གླང་དཀར་གྱི་བླ་མ་ངག་དབང་ཆོས་ཀྱི་རྒྱ་མཚོ་ཟེར་མི་འདི་གི་རྣམ་ཐར་བྱང་ཆེན་སྤྱོད་པའི་གི་མེ་ལོང་ཟེར་མི་འདི་གི་ནང་ལས་འབད་བ་ཅིན་སྤུ་ན་ཁ་གི་བཀའ་འགྱུར་གསེར་མ་གཉིས་ལུ་བཀའ་འགྱུར་གསེར་རིས་མ་གཉིས་ལུ་ཏེ་ཞུན་དག་གནང་ཡོད་པའི་གི་ཚུལ་བཀོད་དེ་སྦེ་ཡོད་དེ་འབད་ས་ཅི་རུང་རྗེ་ཤེས་རབ་རྒྱལ་མཚན་གྱི་རྣམ་ཐར་བདེན་གཉིས་གྲུབ་པའི་གི་ཤིང་རྟ་ཟེར་མི་གི་ཤོག་གྲངས་བཞི་པ་ལས་ཏེ་ལྔ་པ་ཚུན་ཚོད་ཀྱི་བར་ན་ལུ་ཏེ་གསེར་རིས་མ་གི་ལོ་རྒྱུས་འདི་ཚུ་མ་བཀོད་པར་སྦེ་བཀའ་འགྱུར་དང་བསྟན་འགྱུར་གསར་བཞེངས་ཀྱི་ཞུན་དག་ལན་མང་དུ་གནང་ཟེརཝ་ཅིག་ར་ཨིན་མས། གསེར་རིས་མ་ཟེརཝ་འདི་མིན་འདུག། ཏེ་བཀའ་འགྱུར་ཟེརཝ་ཅིག་ར་ཨིན་པས་ཟེར་ཨ་ནི་ཚུ་ཡང་ང་བཅས་ར་གིས་མཁྱེན་དགོཔ་འདུག་ཟེར་ཞུ་ནི། ད་ཨ་ནི་སྦེ་གསུངས་ཏེ་ཡོདཔ་ལས་བརྟེན་ཏེ་སྦེ་བཀའ་འགྱུར་དང་བསྟན་འགྱུར་གསར་བཞེངས་གནང་སྟེ་ཡོད་ཟེར་མི་འདི་ཏེ་ཐོན་ནི་འདུག་ཟེར་ཞུ་ནི་ལགས། དེ་གི་དུས་ཚོད་དེ་ནང་དེ་ལས་དོ་རུང་མཁན་ཆེན་ཤེས་རབ་སེང་གེ་གིས་གདན་ས་ཅིག་བཅག་ནི་གི་ཏེ་གསུང་གྲོས་བྱུངམ་ད་ལུ་དེ་སྒང་མི་དབང་སྡེ་སྲིད་ཏེ་19པ་སངས་རྒྱས་བསྟན་འཛིན་མཆོག་གིས་མཁན་ཆེན་ཁྲི་རབས་དགུ་པ་རྒྱལ་པོ་ཤཱཀྱ་རིན་ཆེན་གྱི་གདན་ས་དར་རྒྱས་ཏེ་རྒྱས་པ་སྦེ་འོང་ནི་གི་དམིགས་གཏད་ལུ་བསྐྱེད་དེ་སྦེ་དེ་གི་འོག་ལུ་ཏེ་བཏབ་སྟེ་སྦེ་གནང་ད་ཟེར་ཏེ་དེ་སྦེ་གནང་དགོ་པས། ཏེ་ཞུ་བཞིན་དུ་ཏེ་སྦྱིན་བདག་ཁོ་ར་གིས་མཛད་དེ་སྦེ་ཏེ་དེ་སྦེ་གསར་བཞེངས་ཏེ་མཛད་དེ་སྦེ་ཕུལཝ་ལས་བརྟེན་ཏེ་སྦེ་ཏེ་གདན་ས་གི་མཚན་ལུ་ཏེ་ཡར་ལྟག་ལུ་རྒྱལ་པོ་ཤཱཀྱ་རིན་ཆེན་གྱི་གདན་ས་ཁང་བཟང་ཟེར་དེ་གི་འོག་ལུ་འབད་ནི་དེ་གིས་དེ་གི་འོག་ལུ་སྦེ་བཏབ་གནང་དགོ་པའི་གི་ཞལ་བཀོད་གནང་ནི་དེ་གིས་ཏེ་ཕ་ཇོ་སྡིངས་འོག་མིན་གཉིས་པ་དགའ་ལྡན་ཆོས་ཀྱི་ཕོ་བྲང་ཟེར་ཏེ་ཨ་ནི་གི་དུས་ཚོད་ནང་ལུ་ཏེ་དེ་སྦེ་བཞེངས་བཞེངསམ་ཨིན་པས་ཟེར་ཞུ་ནི་ལགས། དེ་ལས་སྤྱི་ལོ་1791ལུ་ཨིན་པས་ལགས། ཧེ་མ་ཏེ་གནམ་ལོ་ལྕགས་ཕག་གི་ལོ་དེ་ལུ་མཁན་ཆེན་ཁྲི་རབས་16པ་དཔལ་ཤེས་རབ་སེང་གེ་མཆོག་ཏེ་དགོངས་ཞུ་མཛད་གནངམ་ལས་བརྟེན་ཏེ་སྦེ་དེ་གི་དུས་ཚོད་དེ་ནང་ལུ་སྤུ་ན་ཁ་སེའུ་ལ་བྱམས་མགོན་ངག་དབང་རྒྱལ་མཚན་གྱི་ཡང་སྲིད་སྦེ་བྱོན་མི་ཡེ་ཤེས་རྡོ་རྗེ་འདི་ཏེ་ དགུང་ལོ་35གི་ཐོག་ལུ་ས་སྐྱོང་མི་དབང་སྡེ་སྲིད་སངས་རྒྱས་བསྟན་འཛིན་དང་གྲྭ་ཚང་དགེ་འདུན་དམངས་ཀྱི་ཏེ་ལྷན་རྒྱས་ཀྱི་ཏེ་ཞལ་འཛོམས་ཀྱི་ཐོག་ལས་སྦེ་འབད་ཞིན་ན་གདན་ས་བཀྲ་ཤིས་ཆོས་རྫོང་ནང་ལུ་སྦེ་མཁན་ཆེན་ཁྲི་རབས་17པ་གི་ཏེ་ཁྲི་ལུ་མངའ་གསོལ་ཞུ་ཡི་ཟེར་ཨིན་མས་ལགས། སེའུ་ལ་གི་ཆོས་རྗེ་བྱམས་མགོན་སེའུ་ལ་གི་བྱམས་མགོན་ངག་དབང་རྒྱལ་མཚན་གྱི་ཡང་སྲིད་ཡེ་ཤེས་རྡོ་རྗེ་འདི་ཨིན་པས་ལགས། དེ་ལས་སྤྱི་ལོ་1791གནམ་ལོ་ལྕགས་ཕག་ཟླཝ་བདུན་པའི་གི་ནང་ལུ་ཏེ་ང་ཉི་ཟེར་སྤྲུལ་སྐུ་འཕྲིན་ལས་རབ་རྒྱས་ལུ་ཡང་ཏེ་བཀའ་འགྱུར་ལྗགས་ལུང་གནང་དགོ་པའི་གི་གསོལཝ་བཏབ་ལས་བརྟེན་ཏེ་སྦེ་ཏེ་བདེ་ཆེན་ཕོ་བྲང་ལུ་སྦེ་ཨིན་པས་ལགས། ནཱ་ཐིམ་ཕུག་བདེ་ཆེན་ཕོ་བྲང་ལུ་སྦེ་ཏེ་བླ་སྤྲུལ་མང་རབས་ཅིག་ལུ་ཏེ་གདན་འདྲེན་ཞུ་ཞིན་ན་སྦེ་ཏེ་གྱལ་ཁ་ལུ་ཏེ་དེ་སྒང་གླང་དཀར་བླ་མ་ངག་དབང་ཆོས་ཀྱི་རྒྱ་མཚོ་གིས་ཏེ་དམིགས་བསལ་ལུ་སྦེ་ཏེ་དེ་སྦེ་གནང་ནུག་ཟེར་ཨིན་མས་ལགས། དེ་སྒང་བཀའ་འགྱུར་གྱི་ལུང་གནང་འཕྲོ་ཏེ་སྦེ་ཏེ་ཡོད་དོ་མས་ལགས། ཏེ་ཏེ་གསོལ་ཐབ་སྤུ་ན་ཁ་ལུ་ཕེབས་རནམ་ལས་ཏེ་བཀའ་འགྱུར་གྱི་ལུང་གནང་མི་དང་ཞུ་མི་འདི་ཚུ་ག་ར་སྤུ་ན་ཁ་འཛམ་གླིང་དགའ་ཚལ་ལུ་སྦེ་གདན་འདྲེན་ཞུ་སྟེ་སྦེ་བཀའ་འགྱུར་གྱི་ལུང་གནང་འཕྲོ་འདི་ཡོངས་སུ་རྫོགས་སྦེ་བཀའ་འགྱུར་གྱི་ལྗགས་ལུང་གནང་མི་གི་སྦྱིན་བདག་མཛད་གནང་ཡི་ཟེར་མས་ལགས། ད་ཨ་ནི་འབདཝ་ད་ཏེ་སྤུ་ན་ཁ་འཛམ་གླིང་ཐང་ནང་ལུ་སྦེ་ཏེ་དེ་སྒང་བཀའ་འགྱུར་གྱི་ལྗགས་ལུང་ཡང་ཨ་ནི་སྦེ་གནང་གནང་མི་གི་ལོ་རྒྱུས་འདུག་ལགས། དེ་ལས་1792ལུ་གནམ་ལོ་ཆུ་བྱི་ལོ་ཡི་གི་གསོལ་ཐབ་དེ་སྒང་སྤུ་ན་ཁ་ལུ་བཞུགས་པའི་གི་སྐབས་དེ་ལུ་བཀའ་འགྱུར་གྱི་ལུང་གྲོལ་གྱི་ཏེ་ལུང་མ་གྲོལ་གྱི་ཧེ་མ་ཨིན་མས་ལགས། ལུང་མ་གྲོལ་ཧེ་མ་ལས་ར་མི་དབང་སྡེ་སྲིད་མཆོག་འདི་གིས་ཏེ་སྐུ་ལུ་སྙུང་གཞི་ཅིག་ཏེ་བཞེས་ཅི་ཟེར་མས། དེ་ལས་བརྟེན་ཏེ་སྦེ་ཕྱག་ལཱ་གནང་མ་ཚུགས་པར་སྦེ་ཏེ་དེ་སྦེ་བཞུགས་ཏེ་ཡོད་མི་འདི་སྡེ་སྲིད་ཁོ་ར་གི་ཏེ་སྤུན་ཆ་ད་ཅི་ཡར་ལྟག་ལས་ཞུ་ཡི་སྨོ། ཁོ་ར་གི་ནུ་གཅུང་ཨིན་པས་ལགས། ནུ་གཅུང་ཕ་གཅིག་མ་གཅིག་ཏེ་ཝང་སི་སི་ན་གི་སྒ་དཀརཔོ་གི་ཏེ་རིགས་ཀྱི་སྲས་གཟིམ་དཔོན་སྦེ་ཏེ་སྒ་དཀརཔོ་འདི་གི་བུ་ཨིན་པས། ད་ཨ་ནི་གི་ཏེ་བུ་གཟིམ་དཔོན་སྦེ་ཡོད་མི་བཀྲ་ཤིས་རྣམ་རྒྱལ་ཟེར་མི་འདི་ཏེ་སྡེ་སྲིད་ཀྱི་ཁྲི་ཐོག་ལུ་བཏོན་ཏེ་སྦེ་དེ་སྦེ་བསྐོས་ཅི་ཟེར་ལོ་རྒྱུས་མས་ལགས། ཁོ་རའི་གི་སྐུ་ཚབ་སྦེ་ཏེ་ཁོ་རའི་གི་ནུ་གཅུང་གི་བུ་ཨིན་པས་ལགས། ཏེ་དེ་སྒང་ཁོ་གཟིམ་དཔོན་སྦེ་སྡོད་སྡོདཔ་མས་ལགས། གཟིམ་དཔོན་བཀྲ་ཤིས་རྣམ་རྒྱལ་ཟེར་མི་འདི། དེ་ལས་སྡེ་སྲིད་ཏེ་སྐུ་བགྲེས་ཁོ་ར་ཏེ་དགོངསམ་ཞུ་སྟེ་སྦེ་དབུ་རྩེ་གི་གཟིམ་ཁང་ནང་ལུ་སྤོ་སྟེ་སྦེ་བཞུགས། སྨན་བཅོས་རིམ་གྲོ་འདི་ཚུ་ག་དེམ་ཅིག་ཏེ་མཛད་དེ་སྦེ་འབད་ས་ཅི་རུང་ཏེ་འདི་ཚུ་ཕན་མ་ཚུགས་པར་སྦེ་ཏེ་ཡུན་མ་རིངམ་ཅིག་ཁར་ར་ཏེ་སྡེ་སྲིད་ཁྲི་རབས་19པ་འདི་དགོངས་པ་རྫོགས་སོ་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་19པ་ཏེ་མཚན་སངས་རྒྱས་བསྟན་འཛིན་ཟེར་ཞུ་མི་འདི་ཏེ་ཆོས་འབྱུང་དང་རྒྱལ་རབས་འདི་ཚུ་ནང་ལུ་འབད་བ་ཅིན་1789ལུ། 1792ལུ། 1789 88 92ཟེར་ཏེ་ཨ་ནི་སྦེ་མ་འདྲཝ་ལེ་ཤ་སྦེ་བཀོད་དེ་གནང་མི་འདི་ཚུ་ཏེ་བཀོད་དེ་ཡོད་ས་ཅི་རུང་ཏེ་ཏན་ཏན་ཏེ་འབད་བ་ཅིན་1789གནམ་ལོ་ས་བྱ་ཟླཝ་12པ་གི་ནང་ལས་1792གནམ་ལོ་ཆུ་བྱི་ཟླཝ་12པ་ཚུན་འབདཝ་ད་སྡེ་སྲིད་ཀྱི་ཁྲི་ལུ་ལོ་གསུམ་ལྷག་ཙམ་ཅིག་བཞུགས་ཏེ་སྦེ་1789ལས་1792ཚུན་ཚོད་སྦེ་ཏེ་ཨ་ནི་སྦེ་བཞུགས་གནང་ནུག་ཟེར་ཞུ་ནི་ལགས། ལགས་སོ་ལགས། ད་ད་རིས་སྡེ་སྲིད་ཁྲི་རབས་19པ་ས་སྐྱོང་མི་དབང་སངས་རྒྱས་བསྟན་འཛིན་མཆོག་གི་མཛད་པ་རྟོགས་བརྗོད་འདི་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་དོ། ལགས་སོ་ལགས། བཀའ་དྲིན་ཆེ།